བར་དོ་གི་ཆོས་བཤད་འཕྲོ་མཐུད་ནང་ལུ་ད་ཆོས་ཉིད་བར་དོ་ཞུ་བའི་སྐབས་ཨིན། ད་ཆོས་ཉིད་བར་དོ་འདི་ག་དེ་སྦེ་ཤརཝ་ཨིན་མོ་ཟེར་བ་ཅིན་ཁ་ཙ་ཁ་ཉིནམ་གོང་ལུ་ཞུ་དོ་བཟུམ་སྦེ་ད་འཆི་ཁ་བར་དོ་ཟེར་མི་འདི་ཏེ་བླ་མ་ཐིམ་རིམ་རིམ་པ་བཞིན་དུ་ཐིམ་སྟེ་གི་སྦེ་ཐིམ་རིམ་ཕྲ་རགས་ཀྱི་མཇུག་ལུ་ཏེ་སེམས་ཀྱི་གནས་ལུགས་ཡེ་ནས་རྣམ་པར་དག་པ་དེ་ཉིད་རྣམ་པར་དག་པ་ལ་དག་པ་ཡིན་པར་ཤར། ད་དེའི་ངང་ལུ་རང་གསོན་པོ་སྦེ་སྡོད་པའི་སྐབས་ལས་དེ་ངོ་ཤེས་ནི་གི་ཉམས་ལེན་ཕྱག་རྫོགས་ཀྱི་ཉམས་ལེན་ཏེ་ལེགས་ཤོམ་སྦེ་འབད་དེ་གི་སྦེ་ཧེ་མ་ལས་ར་ཏེ་རྟོགས་པའི་འོད་གསལ་ཟིན་ཡོད་མི་ཚུ་གིས་ཏེ་ཨ་ནི་གི་ངང་ལུ་བཞུགས་ཏེ་གི་སྦེ་ཐུགས་དམ་ལུ་བཞུགས་ཏེ་གི་སྦེ་ཏེ་སངས་རྒྱས་བྱོནམ་ཨིན་མས་ཆོས་སྐུའི་སྐུ་རུ། ད་དེ་འབད་མ་ཚུགས་མི་གི་ད་ང་བཅས་ར་མི་སྤྱིར་བཏང་ཏེ་བླམ་ཆོསཔ་ཉམས་ལེན་རེ་འབད་མི་ཨིན་ས་ཅི་རུང་ཏེ་ཉམས་ལེན་འོད་གསལ་མ་བུ་འཕྲོད་ཚུགས་པའི་གི་ཉམས་ལེན་འབད་མ་ཚུགས་པའི་གི་རིགས་དེ་ཚུ་བཟུམ་ཅིག་ཨིན་པ་ཅིན་ཏེ་ཐིམ་རིམ་གྱི་མཇུག་ལུ་འོད་གསལ་འདི་ཤརཝ་ད་ལུ་ངོ་མ་ཤེས་པར་དྲན་མེད་ལུ་འགྱེལ་འགྱོཝ་ཨིན་མས། ད་དཔེར་ན་ང་བཅས་ཞག་ཉལ་གྱི་གནས་སྐབས་ནང་ལུ་ཏེ་དེ་ལས་ཕར་མིག་མཐུག་པོ་འདི་ལོགཔ་ད་གནག་དུང་ཐག་ཁེམ་འགྱོ་དོ་བཟུམ་སྦེ་ཏེ་ད་ལྟོ་ཤིཝ་ད་ལུ་ཡང་ཨ་ནི་བཟུམ་སྦེ་གནག་དུང་ཐག་ཁེམ་ཚར་ཅིག་འགྱོཝ་ཨིན་མས། ང་བཅས་ད་ལྟོ་གསོན་པོ་སྦེ་སྡོད་པའི་སྐབས་ལུ་ཏེ་ཞག་ཉལ་བའི་སྐབས་ལུ་ཡང་དེ་ལས་ང་བཅས་ར་ཉམས་ལེན་གྱི་རྩིས་ཟིན་ཏེ་གི་སྦེ་ཏེ་འོད་གསལ་གྱི་ཏིང་ངེ་འཛིན་གྱི་ངང་ལུ་ཞག་ཉལ་ཚུགས་མི་ཅིག་ཨིན་པ་ཅིན་ཏེ་ལོག་ཤུལ་མ་ཤིཝ་ད་འོད་གསལ་མ་བུ་འདྲེས་ནི་ཨིན་མས། ད་ཨ་ནི་འབདཝ་ད་ལུ་ཏེ་དེ་ཚུ་གི་ཁྱད་པར་འདི་ད་རོགས་ལུ་དྲི་མི་དགོ་པར་ད་རང་གི་ཉམས་ལེན་གྱིས་སྦེ་ཧ་གོ་ཡོད་པ། ད་ཨ་ནི་ལུ་གྲོལ་མ་ཚུགས་པ་ཅིན་ད་ང་བཅས་ར་ད་དེ་ལས་རྣམ་ཤེས་འདི་ད་ལུས་ཀྱི་ནང་ན་ལས་ཕྱིར་ཐོན་འགྱོཝ་ཨིན་མས། ད་ཨ་ནི་ཐོན་འགྱོ་ཚརཝ་ཅིག་ར་ཏེ་དེ་ལས་ང་བཅས་ར་ཆོས་ཉིད་བར་དོ་འདི་ཤརཝ་ཨིན་མས། དེ་ལས་ཏེ་དེ་འབད་ནི་འདི་གིས་དེ་ལས་ད་འོད་གསལ་འདི་གི་ངང་ལུ་ང་བཅས་ར་དྲན་མེད་འོད་གསལ་ངོ་མ་ཤེས་པར་དྲན་མེད་དུ་འགྱེལ་ཏེ་གི་སྦེ་གནག་དུང་དུ་སྦེ་སོང་། འོ་ད་གནག་དུང་དུ་འདི་གི་དཔེར་ན་མིག་མཐུག་པོ་ཅིག་ལོག་སྟེ་གི་སྦེ་དེ་ལས་གཉིད་ལམ་མཐོང་དོ་བཟུམ་སྦེ་དེ་ལས་ད་དྲན་མེད་དུ་འགྱེལ་མི་དེ་ལས་མར་ལས་ཧེ་མ་ཐིམ་རིམ་གྱིས་བསྡུ་འགྱོ་མི་གི་ཏེ་དེ་ལས་ཐིམ་རིམ་ཕྲ་བ་གི་སྐབས་ནང་ལུ་རང་བཞིན་80་ཡི་རྟོག་པ་འགག་འགྱོ་མི་འདི་ཚུ་མར་ལས་རིམ་པ་བཞིན་དུ་གཏི་མུག་གི་རྣམ་རྟོག་བདུན། ད་དེ་ལས་འདོད་ཆགས་ཀྱི་རྣམ་རྟོག་ཞེ་སྡང་གི་རྣམ་རྟོག་འདི་ཚུ་ཡང་རིམ་པ་བཞིན་དུ་ལོང་སྟེ་གི་སྦེ་འགྱོ་བའི་སྒང་ལས་ཏེ་རྣམ་ཤེས་འདི་ལུས་ཀྱི་ནང་ན་སྡོད་སའི་གི་གནས་མེད་པར་དེ་ལས་ཁོ་ཏེ་ཕྱིར་ཐོན་འགྱོཝ་ཨིན་མས། དེ་ལས་ད་ཨ་ནི་རྣམ་ཤེས་འདི་ད་ཁ་ཙ་གོང་ལུ་ཞུ་དོ་བཟུམ་སྦེ་ང་བཅས་ར་སངས་རྒྱས་འགྱོ་མི་བཟུམ་ཅིག་ཨིན་པ་ཅིན་ཏེ་སེམས་རྣམ་པར་ཤེས་པ་འདི་སྤྱི་བོ་ལས་ཐོན་འགྱོཝ་ཨིན་མས། ཏེ་དེ་མ་ཡིན་པ་འདི་ཚུ་དེ་ལས་ང་བཅས་ར་སྒོ་ལུས་ཀྱི་སྒོ་བརྒྱད། ལུས་ཀྱི་དེ་ལས་དོན་དག་ངོ་མ་ལུ་ཁ་ཙ་ལེགས་ཤོམ་སྦེ་ཞུ་ཡི། ང་བཅས་ར་མིག་ཏོ་གཉིས་རྣམ་ཅོ་གཉིས་ལྷ་པ་བཅས་ད་ཨ་ནི་གི་དོན་དྲུག། ད་ཁ་འདི་གི་བདུན། དེ་ལས་ལྟེ་བ། དེ་ལས་མཚོག་མ། བཤང་ལམ་ཆུ་ལམ། ད་ཨ་ནི་ཚུ་ནང་ལས་སྦེ་ཏེ་རྣམ་ཤེས་འདི་ག་ཏེ་ང་བཅས་རིགས་དྲུག་གི་གནས་ག་ཏེ་སྐྱེ་ནི་ཨིན་ས་ཅི་རུང་ད་ཨ་ནི་གི་རྣམ་ཤེས་ཐོན་ཐངས་འདི་གིས་ཧ་གོ་ཡོད་པ། དེ་ལས་ང་བཅས་ར་ཨ་ནི་རེ་རེ་བཞིན་དུ་ངོས་འཛིན་ཡོད། ད་ཨ་ནཱ་ལས་དེ་ལས་ང་བཅས་རའི་སེམས་རྣམ་པར་ཤེས་པ་འདི་ཐོན་ཚརཝ་ཅིག་ར་ད་ང་བཅས་ར་ལུ་ད་འཇིགས་སྐྲག་གི་སྣང་བ་མ་འདྲཝ་ཅིག་སྐྱེས་ཐོན་འོང་ཟེར་མས། སེམས་ཧ་ཅང་བཏང་སྟེ་དཔེ་ཅིག་བཞག་པ་ཅིན་ང་བཅས་ཕྱི་རུ་ཞག་ཉལ་སྡོད་པའི་གི་གནས་སྐབས་ནང་ལུ་ཏེ་རེ་ཅིག་སྐབས་དེ་ལས་མིག་མཐུག་པོ་ཅིག་ལས་ཡར་སད་འོངམ་ད་ལུ་ཏེ་དེ་ལས་ཡ་ང་ག་ཏེ་ལྷོདཔ་ཨིན་ན་ག་ཏེ་ཉལ་ཉལཝ་ཨིན་ན་ས་གོ་ག་རེ་ཅིག་སྐབས་རང་གིས་མ་ཤེསཔ་ཅིག་སྦེ་སེམས་ཧ་ཅང་རྒྱ་ཆེ་འོང་ནི་འདུག་མེན་ན། ཨ་ནི་བཟུམ་སྦེ་དེ་ལས་ང་བཅས་ར་རྣམ་ཤེས་འདི་ལུས་ཀྱི་ནང་ཁོ་ན་ལས་ཐོན་ཚརཝ་ཅིག་ར་ཧ་ཅང་དང་། ཏེ་རྣམ་ཤེས་ཐོན་ཚརཝ་ཅིག་ར་ཧ་ཅང་ཟེརཝ་ད་ལུ་ཏེ་རྣམ་ཤེས་འདི་ལུ་དེ་ལས་གཟུགས་མེད་སྨོ་གོ་ཤིག་ང་བཅས་ར། གཟུགས་མེད་རུང་བག་ཆགས་ཀྱི་དབང་གིས་སྦེ་གཟུགས་ཡོད་པའི་གི་སྣང་བ་ཤརཝ་མས་ད། དཔེ་ཅིག་བཞག་པ་ཅིན་ཕྱི་རུ་ང་བཅས་ར་མལ་ཆ་ནང་ཉལ་སྡོད་པའི་གི་སྐབས་ནང་ལུ་ཏེ་དེ་ལས་མི་མཐུག་པོ་དེ་ལས་ཡར་རླུང་སེམས་ཕར་གྱེསཔ་ད་ལུ་ཏེ་གཉིད་ལམ་མཐོངམ་མས་སྨོ། ཏེ་གཉིད་ལམ་མཐོངམ་ད་ལུ་དེ་ལས་ང་བཅས་ཡུལ་མ་འདྲཝ་ས་གོ་མ་འདྲཝ་ལཱ་མ་འདྲཝ་ལེ་ཤ་ཅིག་ནང་ཕར་ཏེ་དེ་ལས་ང་བཅས་ར་ལཱ་མ་འདྲཝ་འབད་དེ་གི་སྦེ་འགྱོ་བའི་གི་སྐབས་ནང་ལུ་གཟུགས་ངོ་མ་འདི་ནཱ་མལ་ཆ་ནང་ལུ་སྡོད་དེ་འབད་ས་ཅིག་རུང་ག་ཏེ་དང་ག་ཏེ་ལུ་ཕར་འགྱོ་ས་ཅིག་རུང་ང་བཅས་ར་གི་ལུས་ཡང་ཡོད། དེ་བཟུམ་སྦེ་ངག་ཡང་ཡོད། སེམས་ཡང་ཡོདཔ་སྦེ་ཆགས་ནི་འདུག་མེན་ན། ད་ཨ་ནི་ཅོག་ར་འཐདཔ་འབད་ཞིན་ན་ད་ལྟོ་ཆོས་ཉིད་བར་དོ་གི་སྐབས་ནང་ལུ་ལུས་ངོ་མ་མེད་རུང་ལུས་ངོ་མ་ཡོད་པའི་གི་སྣང་བ་ཅིག་ལྷང་ལྷང་འཆར། ཏེ་ཨ་ནི་གི་སྐབས་ནང་ལུ་དེ་ལས་ང་བཅས་ར་སྲིད་པ་བར་དོ་གི་ལུས་དེ་བ་ཡང་རགས་པ་ཅིག་ཡོད་མི་འདི་མ་གྲུབ། ད་སྲིད་པ་བར་དོ་གི་འཇིགས་སྐྲག་འཁྲུལ་སྣང་མ་ཤར། ཨིན་དེ་འབད་ས་ཅིག་རུང་ད་ལྟོ་ཁོ་ལུས་ལས་རྣམ་ཤེས་འདི་ཕྱིར་ཐོན་ཚརཝ་ཅིག་ར་འབད་ནི་འདི་གིས་ཏེ་རང་ཤི་ཤོརཝ་ཨིན་མེན་མ་ཤེས། ཏེ་ཤི་ཚརཝ་ཅིག་ར་ག་ར་ཏེ་དེ་ལས་རྔུབ་བརྒྱལ་འཐབ། ཏེ་འུར་བརྒྱལ་ལང་ཚ་གྱང་ལང་འབདཝ་མས་སྨོ། ད་ཨ་ནི་རང་གི་ད་ཁྱིམ་ནང་ཡོད་མི་གི་ད་ཕམ་སྤུན་ཆ་བུ་གཞི་བཟའ་ཚང་གཉེན་ཉེཝ་ག་ཅི་ཨིན་ས་ཅིག་རུང་རྔུབ་བརྒྱལ་ལང་བྱིའུ་འཐབ། ད་ཨ་ནི་བཟུམ་འབདཝ་ད་དེ་མཐོང་མི་ཟེར་མས། ཧིང་སངས་ས་སྦེ་དྭངས་འཕྲོས་འཕྲོས་སྦེ་མཐོང་། ད་དེ་བཟུམ་སྦེ་ཁོང་བཞེས་སྒོ་ཟཝ་ད་ལུ་བཞེས་སྒོ་ཟ་སའི་གྱལ་ཁ་ལུ་གྱལ་བཅད་སྡོད་རུང་ད་བཞེས་སྒོ་ཡང་མ་བྱིན་པར་ཆགས་ཡི་ཟེར་མས། ག་ཅི་བྱིན་མ་ཏེ་མི་ཁོང་གིས་ང་བཅས་མི་མཐོང་མས། ཏེ་གཞན་ཚུ་གིས་ཤིམ་འདི་མ་མཐོང་པ་ལུ་བརྟེན་ཏེ་ཨིན་མས་པ། དེ་ལས་ད་ང་བཅས་ཤི་ཚརཝ་ཅིག་ར་ལ་ལུ་གིས་ད་གོ་ལ་ཕུད། ད་ཕར་དྭངས་འཕྲོས་འཕྲོས་སྦེ་བཟོཝ་མས་སྨོ། ད་ཨ་ནི་གཟུགས་ཁ་ལུ་གོ་ལ་ཕུདཔ་ཨ་ནི་སྦེ་མཐོང་མས། དེ་ལས་ད་ཨ་ནི་འབད་ནི་འདི་གིས་རང་གིས་ཁོང་གིས་ག་འབདཝ་མཐོང་སྟེ་འབད་ས་ཅིག་རུང་ཁོང་གིས་རང་མ་མཐོང་། ད་རང་གིས་ཁོང་གནམ་མེད་ས་མེད་ཀྱི་ཚ་གྱང་ལང་སྐད་ལས་ཤོར། ད་ཨ་ནི་བཟུམ་སྦེ་རྔུབ་བརྒྱལ་འཐབ་འབདཝ་ད་ལུ་ཚ་གྱང་ལང་སྟེ་ཡ་ཝའི་ང་ནཱ་ཧེ་མ་བཟུམ་སྦེ་ར་ཡོད། ཁོང་ག་ཅི་འབད་འབདཝ་ད་དེ་ཚུན་ཚོད་ག་ཅི་འབད་ཨིན་ན་མནོ། དེ་ལས་ཏེ་དེ་སྦེ་མ་འབད། ང་ག་ནི་ཡང་མ་འབད། ང་ནཱ་ཁྱེད་སྦོ་ལོགས་ཁར་ར་ཡོད། ཁྱེད་ཚ་གྱང་མ་ལང་ཟེར་སླབ་སྟེ་འབད་ས་ཅིག་རུང་ཏེ་ཁོང་གིས་མ་མཐོང་མ་གོ་བ་ལུ་བརྟེན་ཏེ་གིས་སྦེ་ཏེ་དེ་ལས་རང་ཡང་གནམ་མེད་ས་མེད་ཀྱི་སེམས་མ་དགའ་ཐང་ཆད་དེ་གིས་སྦེ་ཨིན་རུང་ཤིཝ་ཨིནམ་འདི་མ་ཤེས་པས། དེ་ལས་ཁོ་གིས་ད་ཝའི་ང་ག་ཅི་འབད་འབདཝ་ཨིན་ན། ད་ཁོང་ཆ་ཁྱབ་ཨ་ནི་བཟུམ་སྦེ་འབདཝ་མས། ཏེ་ང་ལུ་ཡང་བཞེས་སྒོ་གི་སྐལ་བ་ཡང་བྱིན་མི་བཏུབ་པས། ཡང་བློ་ཡང་སླབ་མི་བཏུབ་པས། ད་ཨ་ནི་བཟུམ་སྦེ་སྡོདཔ་མས་ཟེར་མནོ་བསམ་བཏང་སྟེ་གིས་སྦེ་དེ་ལས་གནམ་མེད་ས་མེད་སྐྱོ་བ་སྐྱེས་ཏེ་གིས་སྦེ་ད་ང་ཁོང་སྦོ་ལོགས་ཁར་སྡོད་རུང་དོན་དག་ག་ནི་ཡང་མིན་ནུག། ཁོང་གིས་ང་ལུ་རྩ་ལས་ར་མནོ་བསམ་ལེགས་ཤོམ་མི་བཏང་མས། ང་སླབ་མི་ཉན་མི་བཏུབ་པས། ང་ལུ་བཞེས་སྒོ་ཡང་བྱིན་མི་བཏུབ་པས། བློ་ཡང་སླབ་མི་བཏུབ་པས། དེ་བ་ནི་ང་གཞན་ཅིག་ཁར་ཕར་འགྱོཝ་དྲག་ནི་མས་ཟེར་གྱི་མནོ་བསམ་ཡང་བཏང་། ད་ཨ་ནི་སྦེ་སྡོད་སྡོདཔ་ཅིག་གི་བར་ན་ཁོ་ར་ཏེ་སྒྲ་འོད་གསལ་གསུམ་གྱི་སྣང་བ་འདི་ཚུ་ཤར་འོང་མས་ཟེརཝ་ཨིན་མས། དེ་ལས་ད་རྒྱལ་བ་ཞི་ཁྲོ་གི་ལྷ་ཚོགས་འདི་ཚུ་ཤར་འོང་མས་ཟེརཝ་ཨིན་མས། དེ་ལས་ད་ཨ་ནི་གི་སྐབས་ལུ་རང་སྣང་ཨིནམ་ཤེས་ཚུགས་པ་ཅིན་ད་ཨ་ནི་ནང་ལུ་གྲོལ་འགྱོཝ་ཨིན་མས། སངས་རྒྱས་འགྱོཝ་ཨིན་མས། ཏེ་མ་ཤེས་པར་འདྲོག་པ་ཅིན་ད་ཨ་ནི་ནང་ལུ་དྲན་མེད་བརྒྱལ་འགྱོ་སྟེ་གིས་སྦེ་ཏེ་སྡུག་བསྔལ་དཔག་ཏུ་མེད་པ་འབྱུང་། ཨ་ནཱ་ལས་ཡར་ལོག་པའི་སྒང་ལས་ཏེ་དེ་ལས་སྲིད་པ་བར་དོ་ལུ་ལྷོདཔ་ཨིན་མས། དེ་ལས་ང་བཅས་ར་སྲིད་པ་བར་དོ་གི་འཇིགས་སྐྲག་འཁྲུལ་སྣང་ཏེ་འཁྲུལ་སྣང་འདི་ཚུ་ཚར་གཅིག་བ་ཚར་གཅིག་དེ་ལས་ཤུགས་ཆེ་སུ་ཆེ་སུ་ཚར་གཅིག་བ་ཚར་གཅིག་དེ་ལས་རགས་པ་རགས་པ་སྦེ་ཆགས་ཏེ་གིས་སྦེ་ཏེ་བྱུངམ་ཨིན་མས་པ། ད་ཨ་ནི་འབདཝ་ད་ལུ་དེ་ལས་ཨ་ནི་ད་ལྟོ་ཞུ་དོ་བཟུམ་ད་ང་བཅས་ར་རྣམ་ཤེས་འདི་ཕྱིར་ཐོན་ཚརཝ་ཅིག་ད་ལྟོ་གོང་དུ་ཞུ་དོ་བཟུམ་གྱི་སྣང་བ་འདི་ཚུ་འཆར་འོང་མི་གི་འཕྲོ་ནང་ར་དེ་ལས་ད་ཨ་ནི་སྒྲ་འོད་གསལ་གསུམ་གྱི་སྣང་བ་འདི་དང་པ་འཆར་འོང་། སྒྲ་ཟེར་བ་ཅིན་སྐད་གནམ་མེད་ས་མེད་ཤུགས་ཆེ་མ་འདྲཝ། དཔེར་ན་འབྲུག་སྟོང་སྟབས་གཅིག་ལུ་ལྡིར་དོ་བཟུམ་མའི་གི་སྐད། འོད་ཟེར་བ་ཅིན་ཉི་མའི་འོད་བརྒྱ་སྟོང་ཁྲི་འབུམ་གཅིག་ཁར་བསྡོམས་དོ་བཟུམ་མའི་གི་འོད། ཟེར་ཟེར་བ་ཅིན་ཉི་མ་ལས་དེ་ལས་ཉི་མའི་གི་ཟེར། ང་བཅས་ཀྱིས་ཡར་ཉི་མའི་ནང་སྦེ་ལྟོ་བལྟཝ་ད་བལྟ་མ་ཚུགས་མི་འདི་ད་ཉི་མའི་ཟེར་འདི་གིས་འབད་དོ་སྨོ། ད་ཨ་ནི་ཉི་མ་བརྒྱ་སྟོང་ཁྲི་འབུམ་ཤར་དོ་བཟུམ་མའི་གི་ཟེར། ད་ཨ་ནི་བཟུམ་ཚུ་འཆར་འོང་མི་ཟེརཝ་མས། དེ་ལས་ད་ཨ་ནི་འཆར་འོང་མི་ག་ལས་དེ་ལས་ད་ང་བཅས་ར་ཆ་ཁྱབ་ཀྱིས་དེ་ལས་ཨ་ནི་ལུ་རང་སྣང་ཨིནམ་ཤེས་པ་ཅིན་ད་ཨ་ནི་ནང་ལུ་གྲོལ་ནི་ཨིན་མས་པ། ད་ཏེ་རང་སྣང་ཐད་རི་བ་རི་ཨིན་ཏེ། ག་ཅི་སྨོ་ཟེར་བ་ཅིན་ཡར་འཆི་ཁ་བར་དོ་ཐིམ་རིམ་རིམ་པ་བཞིན་དུ་རྫོགས་ཏེ་གི་སྦེ་ཏེ་འོད་གསལ་ཆོས་ཀྱི་སྐུ་ཡེ་ནས་རྣམ་པར་དག་པ་དེ་ཤར་བ་དེ། ཏེ་དེ་ལས་ང་བཅས་ར་ཆོས་ཀྱི་སྐུ་ལུ་སངས་རྒྱས་སི་ཆོས་སྐུ་ཨིན་མས་པ། དེ་ལས་ད་ལྟོ་སྒྲ་འོད་གསལ་གསུམ་གྱི་སྣང་བ་ཤར་བ་དེ་ཨ་ནི་ཆོས་སྐུའི་ངང་ལུ་རང་བཞིན་ལྷུན་གྲུབ་ཏུ་གྲུབ་པའི་འོད་གསལ་ཡོན་ཏན་དེ། ད་ང་བཅས་ར་སེམས་རྣམ་པར་ཤེས་པ་དེ་ལུས་ཀྱི་ནང་ན་ལས་ཕྱིར་ཐོན་འགྱོ་བའི་སྒང་ལས་ ད་ཨ་ནི་གི་དེ་ལས་འོད་གསལ་ལྷུན་གྲུབ་ཏུ་ཡོད་པའི་གི་ཡོན་ཏན་དེ་ཡང་དེ་ལས་ནང་ན་ད་རྣམ་ཤེས་འདི་ཐོན་ཡར་སོང་ཞིནམ་ལས་ཁོ་ཡང་གནས་ས་མེད་པར་ཏེ་དེ་ལས་སེམས་འདི་དང་གཅིག་ཁར་ལུ་དེ་ལས་དོ་རུང་ལྷུན་གྲུབ་ཏུ་ཡོད་ནི་འདི་གིས་ད་ང་བཅས་ར་གི་ཏེ་དེ་ལས་ཆོས་ཉིད་བར་དོ་ལུ་ད་མིག་ཏོ་གིས་མཐོང་དོ་བཟུམ་རྣམ་ཅོ་ཁར་གོ་དོ་བཟུམ་འདི་ཚུ་ད་ཨ་ནི་རང་གི་རང་སྣང་དེ་རང་ལུ་ཤར་འོངམ་ཨིན་མས། གཞན་ག་ལུ་ཡང་མི་ཤར། རང་ལུ་ཤར་འོང་། དེ་ལས་རང་གཅིག་ལུ་ད་ཤི་མི་འདི་ཁོ་ར་ལུ་མ་གཏོགས་གཞན་ལུ་མི་ཤར་བ་དེ་ད་ཁོ་ར་གི་རང་སྣང་ཨིན་མས། གཞན་ཁ་ལས་འོངམ་རྩ་ལས་ར་མེན་མས། དེ་ལས་ད་ཨ་ནི་ཁོ་སེམས་སྐྱེ་བ་མེད་པ་དེ་ང་ལུ་རང་བཞིན་ལྷུན་གྲུབ་ཏུ་ཡོད་པའི་ཡོན་ཏན་འདི་དག་ཐམས་ཅད་རང་དྭངས་སྦེ་ཤར་འོངམ་ཨིན་མས་ད། ད་ཨ་ནི་འབད་ནི་འདི་གིས་ཡ་ད་ཆོས་ཉིད་བར་དོ་ཡི་སྐབས་ལུ་གཙོ་བོ་འདི་ར་དེ་ལས་ཨ་ནི་སྒྲ་འོད་ཟེར་གསུམ་གྱི་སྣང་བ་འདི་སྔར་འཇིག་རྟེན་གྱི་ཁམས་ནང་ལུ་དེ་ལས་ཨ་ནི་བཟུམ་ང་བཅས་ར་གིས་རྩ་ལས་ར་མཐོང་མ་མྱོང་། རྩ་ལས་ར་ཨ་ནི་བཟུམ་མའི་གི་སྒྲ་ཨ་ནི་བཟུམ་མའི་གི་སྐད་འདི་དེ་ལས་རྣམ་ཅོ་ཁར་གོ་མ་མྱོང་། ཏེ་ཤར་འོངམ་ལས་བརྟེན་ཏེ་གིས་སྦེ་ད་ཨ་ནི་གི་ཏེ་དེ་ལས་རང་བཞིན་ཟེར་རུང་འདྲ། ཨ་ནི་བཟུམ་འདི་ག་ཅི་སྦེ་ཤར་འོངམ་ཨིན་ན། ཨ་ནི་བཟུམ་མའི་སྐད་འདི་ག་ཅི་སྦེ་རྐྱབ་འོངམ་ཨིན་ན་མ་ཤེས་པར་ཏེ་ང་བཅས་ར་གི་སེམས་ལུ་གནམ་མེད་ས་མེད་ཀྱི་འདྲོག་བྱེལ་འཐབ་སྟེ་གིས་སྦེ་འཇིགས་སྐྲག་སྐྱེས་ཏེ་གིས་སྦེ་དེ་ལས་ཏེ་འོ་བརྒྱལ་ཏེ་གིས་སྦེ་དེ་ལས་ད་ཨ་ནི་འབད་མ་ཚུགས་པར་ད་དེ་ལས་ང་བཅས་ར་འཇིགས་སྐྲག་སྦོམ་འདི་ཚུ་འོངམ་ད་ང་བཅས་མི་དྲན་མེད་ཀྱི་སོ་ཡི་ཟེར་སླབ་ནི་ཡོད་སྨོ། ཨ་ནི་བཟུམ་སྦེ་དེ་ལས་ང་བཅས་ར་རང་སྣང་ཨིནམ་མ་ཤེས། སྒྲ་འོད་ཟེར་གསུམ་འདི་དེ་ལས་ད་རང་གི་རང་སྣང་ཨིནམ་ཆོས་ཉིད་ཀྱི་རང་སྒྲ་ཨིནམ་མ་ཤེས། ད་དེ་བཟུམ་སྦེ་ཞི་ཁྲོ་གི་ལྷ་ཚོགས་འདི་ཚུ་ཡང་དེ་ལས་ཆོས་ཀྱི་དབྱིངས་ཀྱི་རང་མདངས་འགག་པ་མེད་པ་ཤརཝ་ཨིནམ་མ་ཤེས་པར་ད་ཨ་ནི་ལུ་དེ་ལས་འདྲོག་སྟེ་གིས་སྦེ་དེ་ལས་རང་དྲན་མེད་ལུ་བརྒྱལ་འགྱོ། ད་ཨ་ནི་དྲན་མེད་བརྒྱལ་འགྱོ་བའི་ཤུལ་ལུ་ད་ཨ་ནི་ལས་ཡར་སད་པའི་སྒང་ལས་ཏེ་སྲིད་པ་བར་དོ་གི་འཁྲུལ་སྣང་རགས་པ་འདི་ཚུ་ཤར་འོངམ་ཨིན་མས་པ། ད་ཨ་ནི་འབད་ནི་འདི་གིས་ད་ཡ་ད་སྒྲ་འོད་ཟེར་གསུམ་གྱི་སྣང་བ་ཤར་ཐངས་འདི་ཏེ་ག་དེ་སྦེ་ཤར་འོངམ་ཨིན་ན་ཟེར་བ་ཅིན་ད་ལྟོ་གོང་ལུ་ཞུ་དོ་བཟུམ་སྦེ་ད་ང་བཅས་ར་དབུགས་ནཱ་དབུགས་ཕྱི་ཐལཝ་ཅིག་ར་ད་ཨ་ནི་ད་ཅི་གོང་ལུ་ཞུ་དོ་བཟུམ་སྦེ་ང་བཅས་ར་སེམས་འཇིགས་སྐྲག་གི་སྣང་བ་ཅིག་སྐྱེས། རང་ལུ་གཟུགས་ཅིག་ཡོདཔ་སྦེ་ད་ཨ་ནི་མི་གི་སྣང་བ་ཅིག་ཤར། ད་ནཱ་ཤི་སོང་བའི་གི་བྱིའུ་ལེ་ཤ་འཐབ། འུ་བྱེལ་ལེ་ཤ་འཐབ། ངུ་བྱེལ་ལེ་ཤ་འཐབ། ད་རང་གིས་ག་དེམ་ཅིག་སླབ་རུང་ཁོང་གིས་གོ་ནི་མེད། རང་གིས་ག་དེམ་ཅིག་ཁོང་མཐོང་འབད་རུང་ཁོང་གིས་རང་མཐོང་ནི་མེད། ད་ཨ་ནི་སྦེ་སྡོད་སྡོད་པའི་གི་བར་ན་ཀོ་ལུ་ར་ཨ་ནེམ་ཅིག་གི་བར་ན་ཀོ་ལུ་སྒྲ་འོད་ཟེར་གསུམ་གྱི་སྣང་བ་འདི་ཚུ་ཤར་འོངམ་ཨིན་མས། དེ་ལས་གནམ་མེད་ས་མེད་ཀྱི་འོད་ཤར་ཚ་ཏོག་ཏོ་གསལ་ལམ་ལམ་ཅིག་དང་མ་འདྲཝ། ད་ཐིག་ལེ་ཐིག་ཕྲན་འདྲ་མི་འདྲ་གནམ་མེད་ས་མེད་ཡོད་མི་གི་འོད་ཀྱི་དཀྱིལ་འཁོར་ཅིག་རང་གི་མགུ་ཏོ་ཁ་ལས་མར་དཔེར་ན་ཉི་ཟླ་ཕུབ་དོ་བཟུམ། ད་ཨ་ནི་བཟུམ་སྦེ་འཇའ་ཆི་ཏོག་ཏོ་བསམ་གྱིས་མི་ཁྱབ་པ་ཨ་ནི་སྦེ་ཕུབ་འོང་། ད་ཨ་ནི་གི་ནང་ཁོག་ནང་ལས་དེ་ལས་ཉི་མའི་གི་དཀྱིལ་འཁོར་འབུམ་ཕྲག་གཅིག་སྟབས་གཅིག་ལུ་ཤར་དོ་བཟུམ་མའི་གི་དེ་ལས་འོད་ཟེར་འདི་ཚུ་ཤར། ད་ཨ་ནི་མཐོང་བ་གིས་མ་ཚད་འོད་ཟེར་དེ་གི་ནང་ན་ལས་རང་གི་རྣམ་ཅོ་དང་དོན་ཧིང་དཀར་ས་ས་གི་སྐད་དེ་ལས་མ་འདྲཝ་སྒྲ་འབྲུག་སྟོང་དུས་གཅིག་ལུ་ལྡིར་དོ་བཟུམ་དེ་ལས་ང་བཅས་ར་བཟུམ་གྱི་འུར་སྒྲ་ག་ཅི་དེ་ག་ཅི་དེ་གནམ་མེད་ས་མེད་ཀྱི་དེ་ལས་སྒྲ་ཤུགས་ཆེ་སྐད་གནམ་མེད་ས་མེད་ཀྱི་ཤུགས་ཆེ། ཨ་ནི་རང་གི་རྣམ་ཅོ་དང་དོན་ཧིང་བཀག་ནི་བཟུམ་མའི་གི་དེ་ལས་འུར་སྒྲ་སྐད་གོཝ་ལས་བརྟེན་ཏེ་གིས་སྦེ་ད་ཨ་ནི་བཟུམ་གྱི་དེ་ལས་སྐད་དང་འོད་དང་ཟེར་འདི་ཧེ་མ་འཇིག་རྟེན་གྱི་ཁམས་ནང་ལུ་ང་བཅས་ར་གིས་རྩ་ལས་ར་མཐོང་མ་མྱོང་། རྩ་ལས་ར་རྣམ་ཅོ་ཁར་གོ་མ་མྱོངམ་ལུ་བརྟེན་ཏེ་གིས་སྦེ་ད་ང་བཅས་ར་ཡང་བར་སྲིད་ཀྱི་སེམས་ཅན་འདི་རྩ་ལས་རང་བཞིན་མེད་པ་དེ་ལས་ཁོ་ར་ག་དེ་སྦེ་འབད་ས་ཅི་རུང་དེ་ནང་ལུ་ཚུགས་མ་ཚུགས་པར་རྩ་འགེངས་སྡོད་མ་ཚུགས་པར་དེ་ལས་སེམས་ལུ་འཇིགས་སྐྲག་དངངས་གསུམ་གྱི་སྡུག་བསྔལ་དེ་སྐྱེ་འོངམ་ཨིན་ཟེར། ད་ཨ་ནི་འབད་ནི་དེ་གིས་ད་ང་བཅས་ར་ཆོས་ཉིད་བར་དོ་དེ་ངོ་འཕྲོད་པར་ལཱ་ཁག་ཡོད་པའི་གི་རྒྱུ་མཚན་དེ་ཨ་ནི། ད་ད་ལྟོ་ལས་ང་བཅས་ར་གིས་དེ་ཚུ་གོ་བ་དེ་ཚུ་ལེན། ཨ་ཙི་རེ་སེམས་ཁ་ལུ་དེ་ལས་ང་བཅས་ར་ཨ་ནི་བཟུམ་ཚུ་ཨ་ཙི་རེ་སྒོམ་ད། ད་ལྟོ་ག་ནི་འབད་མི་དགོ། ང་བཅས་ར་འབྲུག་ཤུགས་ཆེ་ཅིག་ལྟར་ཟེར་དེའི་སྐབས་ནང་ལུ་ཡང་དེ་ལས་འཇིགས་སྐྲག་ག་དེམ་ཅིག་བྱུངམ་མས། ཨ་ནི་འབྲུག་སྟོང་དུས་གཅིག་ཏུ་ལྡིར་དོ་བཟུམ་ཡོད་ཤོང་མས་སྨོ། ད་ཨ་ནི་འབད་ནི་དེ་གིས་ད་སྒྲ་འོད་ཟེར་གསུམ་གྱི་སྣང་བ་དེ་ཚུ་ཨ་ནི་སྦེ་སོ་སོ་གི་དེ་ལས་ཤར་འོང་མི་ག་ལས་ང་བཅས་ལུ་འཇིགས་པ་དང་སྐྲག་པ་དང་དངངས་པ་དེ་ཚུ་སྐྱེ་འོངམ་ཨིན་མས། ད་ཨ་ནི་འབདཝ་ད་ལུ་ད་ དེ་གི་ངོ་སྤྲོད་ཅིག་ནཱ་ལས་མར་ལེགས་ཤོམ་སྦེ་ད་ཞུ་ནི། ད་ང་བཅས་བར་དོ་གི་སྐབས་ལུ་བྱུང་ནི་གི་དེ་ལས་སྒྲ་འོད་ཟེར་གསུམ་པོ་འདི་ད་ག་ཅི་ལུ་བརྟེན་ཏེ་གི་སྦེ་བྱུངམ་ཨིན་ན་མནོ་བ་ཅིན་བར་དོ་གི་སེམས་ཅན་འདི་ད་ཚེ་སྔ་མའི་སྡུག་བསྔལ་གྱིས་ལྡན་པའི་གི་ལུས་རྟེན་འདི་ད་བོ་ཟེར་སླབ་ས་ཅི་རུང་ནཱ་ལུས་ད་ཡི་སྨོ། ད་ཤི་སོ་ཡི། ད་ཁོ་གཟུགས་འདི་ད་རྣམ་ཤེས་ཁ་བྱལ་སོང་པ། ད་ནཱ་ཤུལ་མ་ལུས་ད་ཡི། ད་ལུས་རྟེན་འདི་བོར། ཨིན་ཏེ་ར་འབད་ས་ཅི་རུང་ད་ལྟོ་ཁོ་ལས་ངན་པ་དང་འདོད་ཆགས་ཞེ་སྡང་གཏི་མུག་ལ་སོགས་པའི་ཉོན་མོངས་པའི་གི་རྣམ་རྟོག་རགས། ད་ལྟོ་རྣམ་ཤེས་འདི་ལུས་ལས་ཐོན་ཚརཝ་ཅིག་འབད་ནི་འདི་གིས་ཨ་ནི་གི་ལས་དང་ཉོན་མོངས་པའི་རྣམ་རྟོག་རགས་པ་དེ་མ་ཤར་བར་ཡོད་པས། ཚེ་ཧེ་མ་གི་གཟུགས་འདི་ནཱ་བཀོ་ད་ཡི། ཤུལ་མ་གི་ལུས་འདི་མ་ལེན། བར་གྱི་སྲིད་པ་གི་རྣམ་རྟོག་རགས་པ་དེ་མ་ཤར། འཁྲུལ་སྣང་རགས་པ་དེ་མ་ཤར། ཨ་ནེམ་ཅིག་གི་བར་ན་ཀོ་ལུ་ཡང་ད་ཆོས་ཉིད་ཀྱི་གནས་ལུགས་དང་ཆོས་ཉིད་དོན་གྱི་གནས་ལུགས་དང་ཐག་ཉེ་སུ་ཅིག་སྦེ་ཡོད་པའི་གི་བརྡ་མཚོན་ཨིན་མས། ཨ་ནི་གི་བརྡ་མཚོན་ལུ་ད་རང་གི་སེམས་ཀྱི་ཆོས་ཉིད་རྣམ་པར་དག་པའི་སྣང་བ་དེ་རང་མདངས་རང་སྒྲ་གསུམ། ད་གཞན་ལུ་ཤར་ནི་མེད། རང་ལུ་རང་ཤར་སྦེ་འོངམ་གསུངས་ཡོད། ད་ཨ་ནི་འབད་ནི་འདི་གིས་དེ་ལས་ང་བཅས་ར་རང་གི་རང་སྣང་འདི་རང་གིས་ཧ་གོ་ནི་མ་གཏོགས་གཞན་གྱིས་མི་ཤེས་སྨོ། རང་གིས་མནོ་བསམ་བཏང་མི་འདི་རང་གིས་ཤེས་ནི་མ་གཏོགས་གཞན་གྱིས་མི་ཤེས། རང་གིས་གཉིད་ལམ་མཐོང་མི་འདི་རང་གིས་ཤེས་ནི་མ་གཏོགས་གཞན་གྱིས་མི་ཤེས། རང་སྣང་ཨིན། ད་ཨ་ནི་སྐབས་ལུ་དེ་ལས་ང་བཅས་ར་གིས་སྨོན་ལམ་ཡང་དག་པ་བཏབ་དགོ་པས། དེ་ལས་སྨོན་ལམ་ཡང་དག་པ་བཏབ། དེའི་དོན་ནང་ལུ་བསམ་བློ་བཏང་དགོ་པས། ད་ཨ་ནི་གི་དེ་ལས་ང་བཅས་ར་སྨོན་ལམ་འདི་ཚུ་བར་དོ་འཇིགས་སྐྱོབ་མ་ལ་སོགས་པའི་གི་སྨོན་ལམ་ཨ་ནི་ཚུ་ང་བཅས་ར་གིས་ད་ལྟོ་ལས་ར་སེམས་ཁར་བཞག་ཞིནམ་ལས་ཡང་ལས་ཡང་དུ་དེ་ལས་ང་བཅས་ར་གསོལཝ་བཏབ་དགོ་པས། སྨོན་ལམ་འདི་ད་ཕར་ཐོས་གྲོལ་གྱི་ནང་ཁོངས་ནང་ལས་གསུངས་ཡོད་མི་འདི་ཞུ་བ་ཅིན། ཀྱེ་མ། བདག་ལ་ཆོས་ཉིད་བར་དོ་འཆར་དུས་འདིར། ཀུན་ལ་དངངས་སྐྲག་འཇིགས་སྣང་སྤང་བྱས་ནས། གང་ཤར་རང་སྣང་རིག་པར་ངོ་ཤེས་བྱ། བར་དོའི་སྣང་ཚུལ་ཡིན་པ་ཤེས་པར་བྱ། དོན་ཆེན་འགག་ལ་ཐུག་པའི་དུས་ཚོད་འདིར། རང་སྣང་ཞི་ཁྲོའི་ཚོགས་ལ་འཇིགས་མི་བྱ། ཟེར་མི་གི་སྨོན་ལམ་འདི་ང་བཅས་ར་གི་སྙིང་ཐག་པ་ལས་འཇིགས་སྐྲག་འདི་ཝམ་ཅིག་ཡ། ད་འབདན་ང་ཆོས་ཉིད་བར་དོ་ལུ་ལྷོད་ནུག་ཟེར་མནོ་བསམ་འདི་བཏངམ་ཅིག་ད་རང་གི་རྩ་བའི་བླ་མ་དང་ཡི་དམ་གྱི་ལྷ་འདི་ཚུ་རང་གི་སེམས་ཁ་ལུ་དྲན་མེད་ཀྱི་ཐོག་ལས་ད་ཨ་ནི་གི་སྨོན་ལམ་འདི་ཚིག་ཡང་ཁ་ལས་སླབ། དོན་སེམས་ཁ་ལུ་དྲན། མོས་གུས་ཐུན་མོང་མ་ཡིན་པ་ཅིག་སྐྱེ་བ་ཅིན་ད་ཨ་ནི་གི་ངང་དུ་ལུ་ད་འཇིགས་སྐྲག་འདི་ཚུ་ཞི་སྟེ་གི་སྦེ་རང་སྣང་ཨིན་པ་ཤེས། རང་སྣང་གི་ངང་དུ་ལུ་དེ་ལས་སེམས་དྲན་པས་ཟིན་པའི་གི་ཐོག་ལས་ད་དེའི་དོན་ལུ་རྩེ་གཅིག་ཏུ་མ་ཡེངས་པར་བཞག་པ་ལུ་བརྟེན་ཏེ་གི་སྦེ་ད་ཨ་ནི་ནང་ལུ་གྲོལ་འགྱོ་ནི། ད་ཨ་ནཱ་གྲོལ་ཐངས་འདི་ཚུ་ནཱ་ལས་མར་རིམ་པ་བཞིན་དུ་ཤེས་འོང་། ད་ཨ་ནི་འབད་ནི་འདི་གིས་ད་སྨོན་ལམ་འདི་ང་བཅས་ར་གིས་ལོག་ཅི་ལོག་ཅི་ར་དུས་དང་རྣམ་པ་ཀུན་ཏུ་བཏབ་དགོ། ད་ག་དེ་སྦེ་ཟེར་བ་ཅིན་ཡ། ཀྱེ་མ། བདག་ལ་ཆོས་ཉིད་བར་དོ་འཆར་དུས་འདིར། ཀུན་ལ་དངངས་སྐྲག་འཇིགས་སྣང་སྤང་བྱས་ནས། གང་ཤར་རང་སྣང་རིག་པ་ངོ་ཤེས་བྱ། བར་དོའི་སྣང་ཚུལ་ཡིན་པ་ཤེས་པར་བྱ། དོན་ཆེན་འགག་ལ་ཐུག་པའི་དུས་ཚོད་འདིར། རང་སྣང་ཞི་ཁྲོའི་ཚོགས་ལ་འཇིགས་མི་བྱ། ཟེར་མི་འདི་ད་ལྟོ་ལས་ང་བཅས་ར་གིས་ལོག་ཅི་ལོག་ཅི་ར་སྨོན་ལམ་བཏབ་དགོ། ངག་ནས་འདོན་དགོཔ་གལ་ཆེ་ཟེར་ཞུ། ད་ཨ་ནི་དེ་ལས་ང་བཅས་ར་ཆ་ཁྱབ་ཀྱིས་ད་ཆོས་ཉིད་བར་དོ་གི་སྣང་བ། སྒྲ་འོད་ཟེར་གསུམ་གྱི་སྣང་བ་དེ་ཨ་ནི་སྦེ་ཤར་ནི་ཡོདཔ་ཨིན་མས། ཨ་ནི་སྦེ་ཤར་ནི་ཡོདཔ་ཨིན་མས། ཨ་ནི་སྐབས་ལུ་ང་བཅས་ཀྱིས་གདམས་ངག་ཨ་ནི་སྦེ་དྲན་དགོཔ་ཨིན་མས། སྨོན་ལམ་ཨ་ནི་སྦེ་བཏབ་དགོཔ་ཨིན་མས་ཟེར་མི་འདི་ད་ལྟོ་ལས་ར་ང་བཅས་ར་གིས་གོམས་འདྲིས་ལོག་ཅི་ལོག་ཅི་བཟོ་དགོཔ་གལ་ཆེ་བ། ད་ཨ་ནི་གི་གོམས་འདྲིས་ཅིག་ཡོད་པ་ཅིན་ལོག་ཨ་ནི་བཟུམ་མའི་གི་འཇིགས་སྐྲག་འཁྲུལ་སྣང་འདི་བྱུངམ་ཅིག་ང་བཅས་ཀྱི་རྣམ་རྟོག་གཞན་གྱི་རྗེས་སུ་མ་འབྲང་མ་ཤེས་ན་ཨ་ནི་ཕྲང་ཕྲང་ར་ང་བཅས་རའི་སེམས་ལུ་དྲན་ཐོན་འོང་མས། ཏེ་དྲནམ་ཅིག་སྨོན་ལམ་འདི་ཚུ་བཏབ། དེ་གི་དོན་དག་འདི་ཚུ་དྲན། ཡ། ད་ང་རའི་གི་ཆོས་ཉིད་ཀྱི་རང་སྒྲ་དེ་རང་ལུ་རང་ཤར་སྦེ་བྱུངམ་ཨིན་མས་ཟེར་གྱི་ཏེ་སྒྲ་འོད་ཟེར་གསུམ་དེ་རང་སྣང་ཨིན་པ། ཏེ་དེ་ལས་ངོ་འཕྲོད་དེ་གི་སྦེ་དེ་ལས་ད་ཨ་ནི་ནང་ལུ་དེ་ལས་རང་གི་རང་སྣང་གི་ཐོག་ཏུ་ལུ་ཏེ་མངོན་པར་རྫོགས་པར་སངས་རྒྱས་འགྱོ་ཡི་གི་ཏེ་ཁྱད་ཆོས་འདི་ཚུ་འདུག་པ། དེ་ལས་ད་ཨ་ནི་འབད་ནི་འདི་གིས་ད་ཆོས་ཉིད་བར་དོ་གི་བཅུད་དོན་ཡར་བསྡུས་ཏེ་གི་སྦེ་ཞུ་མི་འདི་ཨ་ནི་ཨིན། ད་ཨ་ནི་གི་ཤུལ་མ་ལུ་ད་དེའི་ཤུལ་མ་ལུ་ད་ཆོས་ཉིད་བར་དོ་ལུ་དེ་ལས་འཕྲང་རིམ་པ་12ཡོད་པའི་དེ་ལས་ད་ཞི་བའི་ལྷ་ཚོགས་རིམ་པ་བཞིན་དུ་ཤར་ཡི་གི་འཕྲང་ལྔ། སྟབས་གཅིག་སྦེ་ཤར་ནི་གི་འཕྲང་། ད་དེ་བཟུམ་སྦེ་དེ་ལས་ཁྲོ་བོའི་ལྷ་ཚོགས། ཞི་བའི་ལྷ་ཚོགས་དེ་གནས་འགྱུར་ཏེ་གི་སྦེ་ཁྲོ་བོའི་ལྷ་ཚོགས་ཀྱི་འཕྲང་། ཏེ་རིག་འཛིན་ལྷ་ཚོགས་ཀྱི་གྲངས་དང་བཅས། དོན་ངོ་མ་ལུ་ཞི་ཁྲོ་གི་ལྷ་ཚོགས་འདི་ཚུ་ཏེ་དེ་ལས་ང་བཅས་ར་གོ་རིམ་དེ་དེ་གི་སྦེ་རིམ་པ་12ཀྱི་བར་དུ་ལུ་རིམ་པ་བཞིན་དུ་རང་ལུ་ཤར་འོང་ནི་ཨིན་མས། ད་ཨ་ནི་གི་དེ་ལས་ད་ཆོས་ཉིད་བར་དོ་གི་དེ་ལས་བཅུད་དོན་འདི་ནཱ་ཞུ་ཚརཝ་སྨོ། ད་རྒྱས་ཤིང་རྒྱས་པ་འདི་ནངས་པ་ནངས་པ་རིམ་པ་བཞིན་དུ་འཕྲོ་མཐུད་དེ་གི་སྦེ་ཞུ་གེ། ག་ར་གིས་ཐུགས་ལུ་ལེགས་ཤོམ་སྦེ་བསྣམས། སྦྱང་བ་ཡང་ཡང་མཛད། ད་ཨི་སི་ཊི་ཀ་མ་བཏང་མི་འདི་གནམ་མེད་ས་མེད་ལེགས་ཤོམ་ཨིན། དེ་འབདཝ་ད་དོགས་པ་རེ་མ་གཞི་ར་ཡོད་གོ། ཏེ་དེ་ལས་ཨ་ནི་དོགས་པ་རེ་དྲི་ནི་ཡོད་པ་ཅིན་ཨིན་ཅི་མིན་ཅི་ར་ཁྱེད་ར་ཚུ་དྲི་གནང་དགོ། དེ་འབདཝ་སྐབས་སུ་བབ་པའི་གི་དོགས་པ་དྲི་ནི་མ་གཏོགས་ཅིག་ཡར་དཀར་མེ་ཕུལ་བ་ཅིན་ག་དེ་སྦེ་ཨིན་ན་ལོ། མར་མཆོདཔ་ཕུལ་བ་ཅིན་ག་དེ་སྦེ་ཨིན་ན་ལོ། ཕྱག་འཚལ་བ་ཅིན་ག་དེ་སྦེ་ཨིན་ན་ལོ་ཟེར་མི་ད་ཨ་ནི་བཤད་པའི་སྐབས་ལུ་བཟུམ་འབད་བ་ཅིན་དྲི་ནི། ད་ལྟོ་ཨ་ནི་བར་དོ་འབད་ས་ཅིག་རུང་འཆི་ཁ་བར་དོ་བཤད་པའི་སྐབས་ནང་འཆི་ཁ་བར་དོ་གི་དོགས་པ་ཡོད་དེ་དྲི། ཆོས་ཉིད་བར་དོ་བཤད་པའི་གི་སྐབས་ནང་ལུ་དེའི་དོགས་པ་ཡོད་དེ་དྲི་ནི། ད་ཨ་ནི་ཚུ་དོན་ངོ་མ་ལུ་ང་ཕྲང་ཞུ་བ་ཅིན་ཁྱེད་ར་ཆ་ཁྱབ་ཨ་ནི་བསམ་བློ་བཏང་པ་ཅིན་དོགས་པ་ཐོན་ར་ཐོན་མི། བསམ་བློ་མ་བཏང་པ་ཅིན་དོགས་པ་མི་ཐོན། ཏེ་དོགས་པ་མ་ཐོན་པའི་གི་ཆོས་འདི་གི་སྒྲོ་འདོགས་ཅིག་མི་ཆོད། ད་ཨ་ནི་འབདཝ་ལུ་སེམས་ཁར་བསྐྱེད། དོགས་པ་རེ་ཡོད་དྲི། ད་ཨ་ནི་ལོག་ཅི་ལོག་ཅི་སྦྱང་བ་འབད་དགོཔ་འདི་གལ་ཆེ། ང་བཅས་སྐྱེ་ཚེ་གཅིག་འདི་ཤི་བའི་ལམ་ལས་མ་འགྱོ་བར་གཞན་ཁ་ལུ་འགྱོ་སའི་ས་ལས་ར་མེད། དེ་ང་བཅས་ར་གིས་ཤེས། ཏེ་ཤི་ནི་འདི་དེ་ལས་ང་བཅས་ར་ཆ་ཁྱབ་ཀྱིས་ཕར་ཐག་རིངམ་སྦེ་མ་བརྩི། ལོ་80 90 དང་100 སྦེ་མ་བརྩི། ལོ་80 90 དང་100 སྦེ་ཤི་མི་འདི་ཨ་ཙི་རེ་བ་མི་མཐོང་། མང་ཆེ་བ་འདི་གཞོནམ་སྦེ་ཤི་མི་འདི་ར་མང་། ང་བཅས་ཨའི་གི་ཁོག་པ་ལས་སྐྱེ་ནི་འདི་ག་གིས་ཤེས། ཨོ་ད་ཏེ་ཨ་ལུ་སྐྱེ་ནི་ཨིན་མས་ཟེར། ཟླཝ་ཨ་ནི་ཅིག་ཡར་སོ་ནུག་ཟེར། ད་ཨ་ནཱ་སྦེ་སྐྱེ་ཡི་ནུག་ཟེར་ཏེ་ག་གིས་ཤེས། ཤི་ནི་འདི་ག་ཏེ་ལུ་ཤི་ནི་ཨིན་ན། རྐྱེན་ག་ཅི་གིས་ཤི་ནི་ཨིན་ན། ན་ཚ་ག་ཅི་གིས་ཤི་ནི་ཨིན་ན་དེ་ག་གིས་མི་ཤེས། ད་ནངས་པ་ཤི་ནི་ཨིན་ན་ད་རིས་ཤི་ནི་ཨིན་ན་ཡང་མི་ཤེས། ད་ལྟོ་ཤི་རན་རུང་ཏེ་ཤི་ནི་ཨིནམ་མི་ཤེས། ད་ཨ་ནི་རང་ཤི་འགྱོ་བའི་ཚེ་ན་ལུ་ད་རང་གིས་ར་རང་ལུ་ཕན་བཏགས་ནི་མ་གཏོགས་ཅིག་རང་གི་ལུས་འདི་གིས་རང་ལུ་ཕན་མི་ཐོགས་པས་སྨོ་གོ་ཤིག། དེ་ལས་ད་དེ་བཟུམ་སྦེ་རང་གི་བུ་གཞི་བུམོ་རང་གི་གྲོགས་འཁོར་གཞི་སྤུན་སྤུན་ཆ་གཉེན་ཉེ་བོ་རང་གིས་རྩ་ལས་ར་ཟས་མ་ཧུ་མ་བསགས་བསགས་པའི་གི་རྒྱུ་ནོར་ལོངས་སྤྱོད་ཀྱིས་མི་ཕན། ད་ད་རེས་ནངས་པ་མི་ལུ་རྒྱུ་ནོར་ལོངས་སྤྱོད་མ་འདྲཝ་ག་དེམ་ཅིག་འདུག། ཏེ་ཁྱོད་ར་ཆོས་སྒྲུབ་མི་ཚུ་ར་འབད་ས་ཅིག་རུང་རྒྱུ་ནོར་ལོངས་སྤྱོད་ཡོད་མི་ལེ་ཤ་འོང་སྨོ། ད་ཨ་ནི་བཟུམ་འབདཝ་ད་ལུ་དེ་ལས་ཨ་ནི་རྒྱུ་ནོར་ལོངས་སྤྱོད་བཅའ་དགོ་གོ་ང་བཅས་ར། རྒྱུ་ནོར་ལོངས་སྤྱོད་དེ་ལས་རང་གི་བསོད་ནམས་ལུ་བརྟེན་མཁོ་ནི་མ་གཏོགས་ཅིག་དཀའཝ་སྤྱད་མཁོ་ནི་མ་གཏོགས་ཅིག་ཐབས་ལམ་སྣ་ཚོགས་ཀྱི་སྒོ་ལས་སྦེ་མཁོ་ནི་མ་གཏོགས་ཅིག་ཡང་ན་སྡིག་པ་བསགས་ཏེ་གི་སྦེ་མཁོ། ཡང་ན་དཀའཝ་སྤྱད་དེ་གི་སྦེ་མཁོ་དགོ། ད་ཨ་ནི་བཟུམ་སྦེ་རང་གི་ཐབས་སྣ་ཚོགས་ཀྱི་སྒོ་ལས་སྒྲུབ་པའི་གི་རྒྱུ་དེ་གིས་རང་ལུ་ཡང་ཕན་རོགས་ལུ་ཡང་ཕན་ཡར་དཀོན་མཆོག་ཡང་མཆོད་ཚུགསཔ་ཅིག་འབད་ནི་འདི་ཏེ་གལ་ཆེ། མིག་ཏོ་བལྟ་མནོ་བསམ་བཏང་། ད་ཕྱག་བཞེས་ཐིང་ར་དེ་ལས་རྒྱུ་དེ་བཟོ་བཞག། དཀོན་མཆོག་ཡང་མཆོད་མ་ཧོམ། མར་ངན་སློང་ལུ་ཡང་བྱིན་མ་ཧོམ། རང་ཡང་ཟ་མ་ཧོམ་འཐུང་མ་ཧོམ་སྦེ་སྡོད་མི་འདི་ད་ལྟོ་ཆོས་ག་དེམ་ཅིག་ར་ཞུ་ས་ཅིག་རུང་སེམས་ལས་ཨ་ནི་སེར་སྣ་གི་བློ་འདི་འདོད་ཆགས་ཀྱི་བློ་འདི་ཕར་སྤང་མ་ཚུགས་པ་ཅིན་ཡི་དྭགས་ལུ་སྐྱེ་འོང་ང་བཅས་ར་ཆ་ཁྱབ། ད་ཨ་ནི་འབད་བ་ཅིན་ཏེ་དེ་ལས་རང་གི་རྒྱུ་དེ་གིས་རང་མར་བཏང་བཏངམ་ཨིན་མས། ད་ཨ་ནི་ཚུ་ཡང་དེ་ལས་ང་བཅས་ར་གི་སེམས་ལུ་བཞག་སྟེ་གི་སྦེ་བསམ་བློ་བཏང་དགོ། ཤུལ་མ་དགེ་རྩ་སྒྲུང་ཟེར་མི་ཨ་ནི་གུ་ར་ཨིན། ད་ཤུལ་མ་གི་དགེ་རྩ་དེ་གིས་ཕནམ་བརྒྱ་ཆ་ལས་ལྔ་ཡོད་པ་ཅིན་ཤུལ་མ་དགེ་རྩ་སྒྲུབ་མི་གི་ས་གོ་འདི་ནང་ལུ་བླམ་ཆོསཔ་ཡང་དག་ཅིག་གིས་འགོ་འདྲེན་འཐབ་པ་ཅིན་ཕན་ཐོགས་སྦེ་ཐོན་ནི་ཡོད། ཏེ་དེ་མ་ཡིན་པར་བླམ་ཆོསཔ་ཅིག་དང་ད་ང་བཅས་ར་འཇིག་རྟེན་པ་སྤྱིར་བཏང་འདི་གིས་རོགས་ཀྱི་སྦུག་ལུ་ངོ་མ་ཚཝ་ཅིག་དང་གཏམ་སྙན་གྲགས་ཅིག་གོ་ནི་གི་དགེ་རྩ་འདི་མ་གཏོགས་ཅིག་གཤིན་པོ་ལུ་ཕན་ཐོགས་ངེས་པའི་གི་དགེ་རྩ་སྒྲུབ་མི་འདི་གནམ་མེད་ས་མེད་དཀོན་དྲགས་ཡོད། ད་ཨ་ནི་འབདཝ་ད་ད་རྒྱུ་འདི་རང་གི་ཚེ་དང་སྲོག་བཟུམ་ཅིག་ཨིནམ་ལུ་བརྟེན་ཏེ་གི་སྦེ་ཏེ་མི་ཚེ་འདི་ནང་ཡང་གལ་ཆེ་དྲགས་གནམ་མེད་ས་མེད་འདུག། དེ་འབདཝ་ད་ཡོད་ཚད་མེད་ཚད་ཅིག་རོགས་ཀྱི་ལག་པར་སྤྲོད་བཞག་འབད་ཞིན་ན་ཏེ་རང་དེ་ལས་ལྟ་མ་མར་བར་དོ་ལྷོདཔ་ད་ང་ལུ་རྒྱུ་ཨ་ནེམ་ཅིག་ཡོད་པ། ངེ་འདི་ཨ་ནེམ་ཅིག་འབད་ད་པ་ཅིན་ད་ང་ཨ་ནེམ་ཅིག་འོ་བརྒྱལ་མི་དགོ་ནི་མས་པ་ཟེར་བློ་འགྱོད་སྐྱེ་མི་དགོཔ་ཅིག་ང་བཅས་ར་ག་ར་འབད་ས་ཅིག་རུང་ད་ཨ་ནི་ལུ་ཐུགས་རྗེ་གནང་དགོ། དེ་ལས་ད་དེ་བཟུམ་སྦེ་དེ་ལས་རང་གི་ལུས་ངག་ཡིད་གསུམ་གྱི་ལཱ་འབད་ས་ཅིག་རུང་ཨ་ནི་སྦེ་ང་བཅས་ར་ཆ་ཁྱབ་ག་ར་དེ་ལས་ཆོས་བཤད་མི་ཨིན་རུང་འདྲ་ཉན་མི་ཁ་ལས་ཆོས་བཤད་པའི་རྣམ་ཅོ་ཁར་ཆོས་ཉན་མི་ང་བཅས་ར་ཆ་ཁྱབ་ང་ར་ལས་ར་འགོ་བཟུང་ད་སྨོ། ཨ་ནི་འབདཝ་ད་ང་བཅས་ཡེངས་སྡོད་ནི་འདི་གནམ་མེད་ས་མེད་མང་དྲགས་ཨིན། ང་བཅས་ཆ་ཁྱབ་དེ་ལས་ལུས་འདི་གིས་དགེ་བ་གི་ལཱ་མ་ཤེས་ཚུལ་འབད་ནི་ཡོད། དེ་ཡེངས་སྡོད་དེ་གིས་སྦེ་ལུས་འདི་གཡོག་མི་བཀོལ། ང་འདི་གིས་དེ་ལས་དགེ་བ་གི་ལཱ་མ་ཧེ་ཟེར་ཅིག་སྒྲུབ་ནི་ཡོད་སྨོ། མ་ཎི་བགྱང་ནི་བཛྲ་གུ་རུ་བགྱང་ནི་ལ་སོགས་པ་མ་ཧེ་ཟེར་ཅིག། དེ་ནུབ་ཅིག་སྦེ་མེད་པ་འབད་བ་ཅིན་ཏེ་དེ་ལས་ཕར་ལྟོ་སྦེ་སྡོད་པས། དེ་ལས་ང་བཅས་ཆ་ཁྱབ་ཏེ་དེ་བ་ཡང་གལ་ཆེ་བ་ང་བཅས་རའི་སེམས་འདི་གིས་དེ་ལས་མནོ་བསམ་ལེགས་ཤོམ་འདི་བཏང་ཡར་སོང་པ་ཅིན་སེམས་འདི་ཡུན་ཐུང་ཅིག་ར་སྡོད་ནི་མེད་པར་མནོ་བསམ་བཏང་བཏང་ས་ང་བཅས་ར་མ་ཆུ་ཡི་གི་གཞུང་བཟུམ་སྦེ་རྒྱུན་ཆད་མེད་པར་ཁོ་མནོ་བསམ་བཏང་སྡོད་འོང་། ད་ཨ་ནི་གི་མནོ་བསམ་བཏང་མི་འདི་ང་བཅས་ཀྱིས་བརྒྱ་ཆ་ལས་ལྔ་ཆོས་ཀྱི་ཁ་ཐུག་ལུ་བཏང་བཏངམ་ཨིན་པ་ཅིན་ཏེ་ང་བཅས་ཀྱིས་གྲུབ་འབྲས་མ་ཧེ་ཟེར་ཅིག་ཐོན་འོང་། ཏེ་དེ་འབདཝ་ད་ང་བཅས་ར་གིས་ད་བརྒྱ་ཆ་ལས་བརྒྱ་ཆ་བཏང་མི་འདི་ཏེ་དེ་ལས་ག་ཏེ་ཐོབ་ནི་ལཱ་ཁག་འདུག་སྨོ། ད་བརྒྱ་ཆ་གཅིག་དང་གཉིས་ར་ཡང་དག་པའི་གི་དོན་འདི་མ་སྒོམ། ཡང་དག་པའི་དོན་ལུ་མ་བཞག་སྨོ། ང་ད་ལྟོ་ཞུ་དོ་བཟུམ་སྦེ་ར་ཆོས་བཤད་མི་ཨིན་རུང་འདྲ་ཉན་མི་ཨིན་རུང་འདྲ། ད་བཤདཔ་ད་ཡི་འདི་དེ་ལས་ཆོས་དང་བསྟུན། དཔེ་ཆ་ནང་ལས་ཐོན། རང་གི་ཁ་གི་བདེ་དོ་དང་བསྟུན་འཇའ་ཆི་ཆི་སྦེ་བཤད། ཉན་མི་གིས་འབད་རུང་ང་ཨ་ནི་ཉན་ཡི་ཟེར་ང་ཨ་ནི་བཤད་ཅི་ཟེར་ཨ་ནི་ལྷབ་ཅི་ཟེར་སླབ་སྡོད་པ་ཅིན་ཨ་ནི་གི་བཅུད་ངོ་མ་འདི་ར་སེམས་ལུ་ཕན་ཐོགས་དགོཔ་ཨིནམ་འདི་ང་བཅས་ར་གིས་རྩ་གིས་མ་འགེངས་མ་ཤེས་ན་སྨོ། ཏེ་ཆོས་ཟེར་མི་འདི་ར་སེམས་བཅོ་ཁ་རྐྱབ་ནི་གི་ཐབས་ལམ་ཅིག་ཨིན་མས། སེམས་འདི་བཅོ་ཁ་མ་རྐྱབ་པར་ཐང་བཏང་བཞག། ཏེ་དེ་ལས་ང་བཅས་ར་གིས་ཆོས་ཀྱི་ལོ་རྒྱུས་འདི་ཁ་ལས་ར་སླབ་སྡོད་སྦེ་འབད་བའི་སྒང་ལས་ཏེ་སེམས་འདི་རང་དགའ་ལུ་ཐལ་སྦེ་འབད་བའི་སྒང་ལས་ཏེ་ང་བཅས་ར་ག་ཅི་གསུངས་འདུག་ཟེར་བ་ཅིན་ཐོས་རྟགས་ཞི་ཞིང་དུལ་བ། ཆོས་རྣམ་ཅོ་ཁར་གོ་ཡི་གི་རྟགས་མཚན་འདི་ཞི་ཞིང་དུལ་དུལ་ཅིག་དགོ། སྒོམ་རྟགས་ཉོན་མོངས་མེད་པ། ཆོས་སེམས་ལུ་བཀལ་ཏེ་གི་སྦེ་ཉམས་སུ་ལེན་མི་གི་རྟགས་མཚན་འདི་སེམས་ཀྱི་འདོད་ཆགས་ཞེ་སྡང་ལ་སོགས་པའི་གི་ཉོན་མོངས་པ་འདི་མར་རིམ་པ་སེམས་ལུ་ཡོད་པའི་གི་ཉོན་མོངས་པ་འདི་རིམ་པ་བཞིན་དུ་ཚར་གཅིག་བ་ཚར་གཅིག་ཆུང་ཀུ་སྦེ་འགྱོ་ནི་འདི་དགོ་ཟེར་གསུངས་ཡོད། དེ་གི་ནང་ཁོག་ནང་ལས་ང་བཅས་ཆོས་འདི་ད་ཆོས་འདི་ཆུ་བཟུམ་ཅིག་ཨིན། དཔེ་བཞག་པ་ཅིན་ཆུ་འདི་གིས་ག་ཅི་འཁྱུ་དགོཔ་སྨོ། ཨ་ནི་སེམས་ཀྱི་སྒྲིབ་པ་འདི་འཁྱུ་དགོ། སེམས་ཀྱི་སྒྲིབ་པ་གི་ནང་ཁོག་ནང་ལས་སེམས་ཀྱི་སྒྲིབ་པ་མགུ་ནང་ཤོས་འདི་ར་ག་ཨིན་སྨོ། ཨ་ནི་ང་ཟེར་མི་ཅིག་སྨོ། ང་བཅས་ར་ཆ་ཁྱབ་ལུ་ཆུང་ཀུ་ཅིག་ར་རེ་ས་མེད་པར་སྡོད་མི་གི་སེམས་ཅིག་ཡོད། ཆུང་ཀུ་ཅིག་ལས་ར་ཨིན་ས་ཅི་རུང་རང་ཁེ་དགོ་པའི་གི་སེམས་ཅིག་ཡོད། ཆུང་ཀུ་ཅིག་ལས་ར་ཨིན་ས་ཅི་རུང་རང་རྒྱལ་དགོ་པའི་གི་སེམས་ཅིག་ཡོད། ཆུང་ཀུ་ཅིག་ལས་ཨིན་ས་ཅི་རུང་རང་ལྷག་དགོ་པའི་གི་སེམས་ཅིག་ཡོད་པ། ཨ་ནི་ང་ཟེར། ཨ་ནི་ད་རོགས་ཀྱིས་མིག་ཏོ་ལྟ་ཐངས་ཅིག་མ་ལེགས་ས་ཅི་རུང་ཕྲང་ཕྲང་སེམས་ཀྱི་ནང་ཁོག་ནང་ལས་ངར་བཏང་ཡར་འཕར་འོང་ནི་ཅིག། རོགས་ཀྱིས་བློ་ཚིག་དེ་ཅིག་ཡང་ཨའོ་ད་ཕི་གི་སླབ་ཐངས་ཉན་ཤེས་མནོ་ཡི་དེམ་ག་ནི་མེད་པར་ང་མ་དགའ་བར་སླབ་ཨིན་ཟེར་བའི་གི་སེམས་ཅིག་ཡོད་སྨོ། ང་བཅས་ར་ཆ་ཁྱབ་དེ་ལས། ཏེ་ཉེན་ཁ་སྦོམ་ཤོས་འདི་ར་ཨ་ནི་ང་བཅས་རའི་ང་འདི་འབད་དོ་བ་དེ་ལས་ད། ད་སངས་རྒྱས་ཀྱིས་དེ་ལས་ཆོས་ཀྱི་སྒོ་མོ་84000་ལ་སོགས་པ་གསུང་དགོ་པའི་རྒྱུ་མཚན། དེ་བཟུམ་སྦེ་རྗེས་འཇུག་གི་མཁས་པ་དང་པཎྜི་ཏ་འདི་ཚུ་གིས་དེ་ལས་བསྟན་བཅོས་མ་ཧེ་བཟོ་བརྩམས། ཆོས་མ་ཧེ་བཟོ་གསུངས། འབད་དགོ་མི་གི་དོན་དག་འདི་ར་ག་ཅི་མས། ག་ཅི་མ་རུང་མ་གུ་ཅི་མ་རུང་མ་དོན་དག་ངོ་མ་ལུ་ཨ་ནི་སེམས་ང་ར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 ་དང་ལྟ་བུ་ག་གིས་ཁོ་སྤུ་ར་བཅག་མ་ཚུགས་པ་ཅིན་དེ་ལས་ཁོ་ཁོ་ར་ཁོ་ར་གི་ངར་འདི་ལང་འོང་མི་ག་ལས་དེ་ལས་ག་དེམ་ཅིག་གིས་ཁོ་ཕར་དབྱེ་མ་ཚུགས་པར་ཚུར་འབོར་འོང་མི་འདི་ཨ་ནི་དང་མ་ང་བཅས་ར་གདོན་བཟུམ་སྦེ་དེ་ལས་རྐངམ་ལུ་བཙུགས་བཙུགས་པའི་གི་རྩང་བཟུམ་སྦེ་དང་མ་ར་ཁོ་ངོ་ཤེས། ངོ་ཤེས་པའི་གི་མཐའ་མ་ལུ་ཁོ་གིས་ང་བཅས་ལུ་གནོད་ག་དེམ་ཅིག་བསྐྱལཝ་ཨིན་མི་གི་དེ་ལས་ང་བཅས་ར་དེ་ལས་ཕར་ངོས་འཛིན་དེ་ལས་ཨ་ནི་གི་ཤུལ་མ་ལུ་ཁོ་རྩ་མེད་བཏང་ནི་གི་དེ་ལས་ཐབས་ལམ་འདི་ང་བཅས་ར་ཚུ་གིས་སྒྲིག། ཐབས་ལམ་འདི་སྒྲིག་སྟེ་གི་སྦེ་ཏེ་དེ་གི་ལག་ལེན་འདི་མ་འཛོལ་བར་འཐབ་སྟེ་གི་སྦེ་དེ་ལས་ཨ་ནི་གཞི་མེད་རྩ་བྲལ་དུ་བཏང་ནི་འདི་ཏེ་ཆོས་ཀྱི་སྙིང་པོ་ཨིན། དབུ་མ་ཆེན་པོ་ཟེར་དབུ་མ་གི་སྐོར་བསམ་གྱིས་མི་ཁྱབ་ཅིག། བསྟན་བཅོས་དབུ་མ་སྨོ། དེ་ལས་ང་བཅས་ར་རྒྱ་བོད་ཀྱི་མཁས་གྲུབ་བསམ་གྱིས་མི་ཁྱབ་པ་གི་བསྟན་བཅོས་དབུ་མ་གི་པོ་ཏི་གི་དབང་དུ་བཏང་སོང་པ་ཅིན་སྟོང་ཕྲག་སྟོང་ཕྲག་སྦེ་ཐོན་འོང་། བཀའ་དབུ་མ་གི་དབང་དུ་བཏང་པ་ཅིན་འབུམ་རྒྱས་འབྲིང་བསྡུས་གསུམ་འདི་ཚུ་འདུག་སྨོ། ད་ཨ་ནི་གི་ད་མདའ་བཟུམ་ཅིག་ཨིན་པ་ཅིན་ཨ་ནི་རྐྱབ་སའི་འབའ་འདི་ཐད་རི་འབའ་འདི་ང་འདི་ཨིན། ད་དེ་བཟུམ་སྦེ་དེ་ལས་ང་བཅས་ར་གསང་སྔགས་རྡོ་རྗེ་ཐེག་པའི་གི་ཆོས་ནང་ལས་དེ་ལས་ད་ཟབ་ཅིང་རྒྱ་ཆེ་བའི་གི་དོན་ག་དེམ་ཅིག་སྟོན་ཏེ་འབད་ས་ཅི་རུང་ཨ་ནི་ང་འདི་ཡང་དག་པའི་གི་དོན་ལུ་ངོ་འཕྲོད་དེ་གི་སྦེ་ཡང་དག་པའི་གི་དོན་གྱི་སྙིང་པོ་འདི་ང་དང་བདག་ཏུ་འཛིན་པ་དེ་ཡེ་ནས་རྣམ་པར་དག་པ་ཨིན་པ་ལ། ང་དང་བདག་ཏུ་འཛིན་པ་དེ་ཡེ་ནས་རང་གི་ངོ་བོས་མ་གྲུབ་པ་བློ་ཡིས་བཏགས་པ་ཙམ་ཡིན་པ་དེ་ ཡང་དག་པའི་དོན་ལུ་ཤར་ཏེ་གི་སྦེ་དེ་ལས་གྲོལ་འགྱོ་ནི་འདི་གསང་སྔགས་རྡོ་རྗེ་ཐེག་པའི་གི་ཏེ་ཆོས་ཀྱི་སྙིང་པོ་ཨིན་པས། རྫོགས་པ་ཆེན་པོའི་གི་དེ་ལས་ངོ་བོ་རང་བཞིན་ཐུགས་རྗེ་གསུམ་ཟེར་ན་ཡང་འདྲ། ད་དེ་བཟུམ་སྦེ་ཕྱག་རྒྱ་ཆེན་པོའི་གི་དེ་ལས་སེམས་ཉིད་ལྷན་སྐྱེས་སྣང་བ་ལྷན་སྐྱེས་རྣམ་རྟོག་ལྷན་སྐྱེས་ལ་སོགས་པ་ཨིན་ན་ཡང་འདྲ། དོན་ངོ་མ་ལུ་སེམས་དངོས་པོའི་གནས་ལུགས་ལུས་དངོས་པོའི་གནས་ལུགས་ལ་སོགས་པ་ཨིན་ན་ཡང་འདྲ། དོན་ངོ་མ་ལུ་བཅུད་དོན་དེ་རང་ད་ཨ་ནི་འབེན་ངོ་མ་མདའ་རྐྱབ་སའི་གི་སྦ་བཟུམ་ངོ་མ་དེ་ར་ཨ་ནི་ང་བཅས་ར་གི་ད་ག་དེ་སླབ་མ་དགོ། ཨ་ནི་སེམས་ང་ར་ར་ར་དང་རྐྱེན་དང་མ་ཕྱད་པའི་གི་གནས་སྐབས་ནང་ལུ་ང་བཅས་སྙིང་རྗེ་སྐྱེ། རྐྱེན་དང་མ་ཕྱད་པའི་གནས་སྐབས་ནང་བཟོད་པ་ཡང་སྒོམ་མི། ང་བཅས་བྱང་ཆུབ་ཀྱི་སེམས་ཡང་ཡོད་དོ་བཟུམ་ཨིན། རྒྱུད་ལུ་ངེས་འབྱུང་སྐྱོ་ཤས་ཡོད་དོ་བཟུམ་ཨིན། རྐྱེན་ཅིག་དང་ཕྱདཔ་ཅིག་ད་ལྟོ་གོང་ལུ་ཞུ་དོ་བཟུམ་རོགས་ཀྱི་མིག་ཏོ་ལྟ་ཐངས་ཅིག་མ་ལེགས་ལོ་ཡང་ཕྲང་ཕྲང་ར་ངར་དང་རོགས་ཀྱི་ཚིག་ཕུད་རྡོག་ཅིག་སླབ་ཐངས་ཉན་རུང་སེམས་ལུ་ངར་དང་རང་མ་དགའ་མི་ཅིག་སེམས་ལུ་དྲན་རུང་སེམས་ལུ་ངར་དང་རྒྱུ་ནོར་ལོངས་སྤྱོད་ཅིག་དང་ཕྱད་རུང་ཨ་ནི་ང་ལུ་ཡོད་པ་ཅིན་ང་ལུ་ཐོབ་པ་ཅིན་མནོ་བའི་སེམས་ངར་ར་དང་ད་དེ་ལས་ཕི་ཅོག་འདྲ་ཅིག་མཐོང་པ་ཅིན་ཨ་དེ་བ་འདི་ང་དྲག་མནོ་བའི་གི་སེམས་འདི་ངར་ར་དང་ད་དེ་ལས་རོགས་རྒྱུ་ནོར་ཅིག་ཡོད་གོ་ས་ཅིག་ཡོད་སྙན་གྲགས་ཅིག་ཡོད་ཡོན་ཏན་ཅིག་ཡོད་པ་ཅིན་དེ་ལུ་མ་དགའ་བའི་སེམས་ཕྲག་དོག་འདི་ངར་ར་དང་འོང་ནི་ཡོདཔ་སྨོ། ཨ་ནི་ད་ང་བཅས་ཕུང་བཟོ་མི་གི་ངོ་མ་འདི་ར་ད་ཨ་ནི་ངར་ར་ར་འདི་ལུ་བརྟེན་མི་ཤོང་། ཏེ་དེ་གི་འོད་ཟེར་འདི་འཕྲོ་འོང་མི་ག་ལས་ཏེ་ང་བཅས་ཀྱིས་དེ་ལས་མནོ་བསམ་ཐེབས་ག་ཅིག་བཏང་སྟེ་ལཱ་ཐེབས་ག་ཅིག་འབད་དེ་ཨོ་ད་ཨ་ནི་བཟུམ་མའི་གི་མནོ་བསམ་འདི་དང་ད་ཨ་ནི་བཟུམ་མའི་གི་དེ་ལས་ལཱ་འབད་ཐངས་འདི་ལུ་བརྟེན་མི་ཤོང་རུང་ཏེ་རིགས་དྲུག་སོ་སོ་གི་གནས་འདི་ནང་ལུ་དེ་ལས་རང་རང་སོ་སོ་ག་གིས་འཁྱིད་མི་མེད། ག་གིས་བཏང་མི་མེད། ཏེ་རང་གི་ལས་ངན་པ་འདི་ལུ་བརྟེན་ཏེ་གི་སྦེ་མ་འགྱོ་རང་འགྱོ་འབད་ཞིནམ་ལས་དེ་ལས་ཏེ་འགྱོ་དགོཔ་ཐོན། ད་ག་གིས་བང་ཆེན་སོང་སོ་མེད་པའི་གི་དེ་ལས་སྡུག་བསྔལ་འདི་ཚུ་ཏེ་མྱོང་དགོཔ་མེད་པའི་གི་སྡུག་བསྔལ་དཔག་ཏུ་མེད་པ་མྱོང་སྟེ་གི་སྦེ་དོན་ངོ་མ་ལུ་ང་བཅས་ར་ཆ་ཁྱབ་ད་ཚུལ་བཞིན་མ་ཡིན་པའི་རྣམ་པར་རྟོག་པ་འདི་གིས་སེམས་འདི་དཀྲུགས། ད་དེ་ལས་ལས་འདྲ་མིན་སྣ་ཚོགས་ཅིག་བསགས། ལས་འདྲ་མིན་སྣ་ཚོགས་ཅིག་བསགས་པ་ལུ་བརྟེན་ཏེ་གི་སྦེ་རིགས་དྲུག་གི་གནས་འདྲ་མིན་སྣ་ཚོགས་ནང་ལུ་སྐྱེ། སྡུག་བསྔལ་འདྲ་མིན་སྣ་ཚོགས་ཅིག་མྱོང་འོང་མི་འདི་ཆ་མཉམ་ཨ་ནི་རང་གི་ངར་ར་ར་འདི་ལུ་བརྟེན་བྱུང་མི། ད་ཨ་ནི་འབདཝ་ད་ད་ཡར་ལས་ཤེས་རུང་ཤེས་མར་ལས་ཤེས་རུང་ཤེས་སེམས་ཁ་ནང་ཁོག་ནང་བཀུག་ཞིནམ་ལས་ཨ་ནི་ང་འདི་གི་ཐོག་ལུ་བྱང་ཆ་འདི་དེ་ཚུད་དེ་གི་སྦེ་དེ་རྩ་མེད་བཏང་མ་ཚུགས་པ་ཅིན་ཏེ་ང་བཅས་ཀྱིས་ཆོས་ག་ཅི་ཞུ་རུང་ག་ཅི་སྒྲུབ་རུང་དོན་དག་ག་ནི་མེད། ག་ར་གི་ཐུགས་རྗེ། ད་ཨ་ནི་འབདཝ་ད་ལུ་ཁྱེད་ར་ཆ་ཁྱབ་ད་ང་གིས་ཆོས་བཤད་ཅིག་འབད་ཁྱེད་ཀྱིས་ཉན་མི་ཟེར་འབད་འབདཝ་ད་ལུ་ད་བཅུད་ངོ་མ་འདི་ཨ་ནི་ང་བཅས་ཀྱི་སེམས་ངར་ར་ར་འདི་གནམ་མེད་ས་མེད་ཀྱི་ལཱ་ཁག་གི་གཞི་རྩ། སྡུག་བསྔལ་གྱི་གཞི་རྩ། ང་བཅས་ཆ་ཁྱབ་གྲོགས་འབད་མི་གི་གཞི་རྩ། ཨ་ནི་ངར་ར་ར་འདི་ཏེ་ཡེ་ཤེས་ཆེན་པོ་ལུ་འགྱུར་ཡར་སོང་པ་ཅིན་ཏེ་གཤིན་རྗེ་ཆོས་ཀྱི་རྒྱལ་པོ་དང་མཇལ་ནི་ག་ཆ་རུང་རྡོ་རྗེ་འཆང་དང་མཇལ། ཀུན་ཏུ་བཟང་པོ་དང་མཇལ། རྡོ་རྗེ་སེམས་དཔའ་དང་མཇལ་སྦེ་ཡར་འགྱོ་ཡོདཔ་སྨོ་ཤིག། ད་ཨ་ནི་ཚུ་ག་ར་གི་ཐུགས་ལུ་ལེགས་ཤོམ་བསྣམས་ཞིནམ་ལས་ཏེ་ཉམས་སུ་ལེན་གནང་ཟེར་ཞུ་ནི་ཞུ་སྨ་རེ། ཆོས་ཁ་ལས་བཤད་ཤེས་པ་མི་བཏུབ། ཉམས་སུ་ལེན། ཏེ་ཉམས་སུ་མ་ལེན་པ་ཅིན་དོན་དག་ག་ནི་མེད། ཏེ་ང་ཡང་ས་ཁར་མ་ཚུད་རུང་ཨ་ནཱ་རི་ཁ་ཅིག་ཁར་སྡོད་དགོ་མི་གི་དོན་དག་འདི་ར་ཨ་ཙི་ཙི་ཉམས་སུ་ལེན་མི་ཚུགས་ག་མནོ་སྡོད་པས། དེ་ལས་ཏེ་ཁྱེད་ར་ཆ་ཁྱབ་འབད་ས་ཅིག་རུང་ཉམས་སུ་ལེན་པ་ཅིན་ཕན་ཐོགས་འོང་ཟེར་ཞུ་ནི། བཀའ་དྲིན་ཆེ།